ལགས་སོ་ལགས། ད་རྡོ་རྗེ་ཁང་ནང་བཞུགས་མི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་དོ་ལགས། ད་འདི་ད་ཅི་ཁ་ད་ཅི་དྲོ་པ་གི་འཕྲོ་མཐུད་དེ་སྦེ་ནཱ་ལས་མར་ཞུ་ནི། ཏེ་ད་དེ་སྦེ་ཞུཝ་ད་ལུ་ཏེ་ད་ལ་ལུ་ཅིག་གིས་ད་རུང་ཨ་ནི་དང་རིས་ལགས་སོ་ལགས། ད་ཨ་ནི་དང་རིས་གཉིས་པ་འདི་ཐོན་དགོ་པས། ཏེ་ད་ཆ་རོགས་མང་ཤོས་ཀྱིས་ར་དེ་སྦེ་ང་ལུ་ལོགས་སུ་སྦེ་ང་ར་གི་སྒེར་གྱི་ཐོག་ཐོག་སྦེ་ཏེ་ད་ཡི་གུ་ཡང་ལེ་ཤ་ར་འོང་སྟེ་ད་ལུ་གི་ཏེ་ད་ཞལ་ལས་ར་གཉིས་སུ་སྦེ་གསུངས་ཏེ་སྦེ་ཏེ་འོ་དང་རིས་གཉིས་པ་འདི་ཐོན་གནང་དགོ་པས་ཏེ་གསུངས་ཏེ་སྦེ་ཏེ་ད་ནཱ་ལྟཝ་ད་ང་ར་གིས་ནཱ་ལས་ལེགས་ཤོམ་སྦེ་ཕུལ་མ་ཚུགས་ཏེ་འབད་རུང་ཕར་ལེགས་ཤོམ་སྦེ་གསན་དོ་ཡོད་པའི་རྟགས་མཚན་མས། དེ་ཚུ་སེམས་དགའ་ཡི། ཏེ་ད་ང་ར་གིས་ནཱ་ལས་ཨ་སམ་རྣམ་དག་སྦེ་ཕུལ་ཡི་གི་ཏེ་དེ་ཚུ་གིས་ཏེ་ད་ཕར་ལུ་ཕན་ཐོགས་དོ་ཡོདཔ་འོང་ནི་མས། ཏེ་ང་ར་གནམ་མེད་ས་མེད་སེམས་དགའ་ཡི། ད་ནཱ་ལས་མར་དང་རིས་གཉིས་པ་འདི་ང་གིས་ད་རུང་ནཱ་ད་ཅི་དྲོ་པ་གི་འཕྲོ་མཐུད་དེ་སྦེ་ར་ཏེ་དང་རིས་གཉིས་པ་འདི་ནཱ་ལས་ཏེ་སྤྲོ་སྤྲོ་དེ་ཅིག་དང་རིས་གཉིས་པ་འདི་ནཱ་ལས་མར་ཏེ་ཕུལ་གེ་ཟེར་ཞུ་དོ་ལགས། ཏེ་ད་རུང་གཅིག་གིས་དྲི་བ་ད་ཅི་ཨ་ནི་དྲི་བ་སྦེ་མེན་པས་ལགས། བསམ་འཆར་སྦེ་གསུངས་ནུག། ཏེ་ཨིན་རུང་ཏེ་དྲི་བ་འདི་ཚུ་ནམ་ནངས་ཚེ་འབད་ནི་སྦེ་ད་རིས་ང་གིས་ལན་རྩ་ལས་མི་ཞུ། ནམ་ནངས་ཚེ་མཇུག་བསྡུ་ད་སྦེ་ཏེ་ད་ང་བཅས་དྲི་བ་དྲིས་ལན་གྱི་ལས་རིམ་ཅིག་ཡོད་ཨ་ནཱ་གསུངས་གནང་ཟེར། ཨ་ནི་ཆ་རྐྱབ་དགོ་དོ་ཡ་སྦེ་བཞག་ཡི་ལགས། ཁ་སྦྱོར་རྐྱབ། ཨ་ནི་དེ་ཤུགས་སུ་ཆོད་ཆོད་ནི། ད་ཨ་ནི་འོག་ལས་མར་གྱི་འདི་ཏེ་བྷ་དྷ་ཨིན་ཟེར་ཞུ་དོ་ལགས། སྤྲོས་བྲལ་བདེ་ཆེན་གྱི་དང་རིས་འདི་ཨ་ནི་གཉིས་འདི་འོག་ལས་བྷ་དྷ་ད་བྷ་དྷ་འདི་དང་ཁོ་ར་ག་ཨིན་མི་འདི་ནི་ཚུར་བསྡུ་ནི་མ་གཏོགས་ཅིག་པོ་ཏེ་བྷ་དྷ་འདི་ཁོ་ར་ཨ་ནི་སྦེ་ར་ཏེ་ད་བཏང་ནི་ཨིན་ཟེར་ཞུ་དོ་ལགས། ད་བྷ་དྷ་འདི་ཡང་ང་གིས་ཡར་ལས་མར་ཚུན་ཏེ་ད་གསོལ་བ་འདེབས་ཅིག་ཐོན་ཕུལ་གེ། ཏེ་དེ་ལས་མར་ལས་ཏེ་ད་དང་རིས་ཅིག་བཟོ་ནི་ཡོད། ཏེ་ཨ་ནི་མར་ལས་ཀྱི་འདི་ཡང་ཏེ་ད་ཡར་ལས་མར་གསོལ་བ་འདེབས་ཅིག་ཕུལ། མར་ཏེ་མར་མཇུག་ལས་དེ་ལྟར་སྣང་བའི་ཡུལ་གྱི་ཡུལ་དུ་སྦྱོར་བ་ཡིས། ཉོན་མོངས་དུག་ལྔ་རྟོག་པ་ཅི་ཤར་ཡང་ཟེར་ཨ་ནི་འདི་ཏེ་ནཱ་ལས་ཐོན་ཕུལ་སྦེ་ཏེ་ད་རུང་ཨ་ནཱ་ལུ་རིམ་ཅིག་གནང་ནི་ཡོད། ཏེ་སྤྱིར་བཏང་གི་ཏེ་ཡར་ལས་བྷ་དྷ་བཏང་ཞིནམ་ལས་བྷ་དྷ་གུ་གསོལ་བ་འདེབས་གཉིས་གཉིས་ཀྱི་བར་ན་ལུ་ཏེ་རིམ་ཚར་རེ་རྐྱབ་མ་གཏོགས་ཅིག་པོ་ཏེ་ད་སྤྱིར་བཏང་ཏེ་མར་ལས་ཨ་ནི་ཁ་སྦྱོར་དང་ཏེ་བཞི་ཆ་གཉིས་ཆ་ག་ནི་ཡང་རྐྱབ་མི་དགོ་ཟེར་ཞུ་དོ་ལགས། ད་ཨ་ནི་རིམ་བར་ན་གི་འདི་གདུང་ཡང་ཕུལ་ནི་མེད། ཏེ་ཁོ་ར་གིས་ད་ཨ་ནི་གསོལ་བ་འདེབས་གཉིས་ཀྱི་བར་ན་རིམ་བཙུགས་རྐྱབ་ནི་མ་གཏོགས་ཅིག་པོ་ཏེ་བཞི་ཆ་གཉིས་ཆ་ག་ནི་ཡང་རྐྱབ་མི་དགོ། ད་མར་མཇུག་མཇུག་ལས་ཇི་ལྟར་བཟུང་བའི་ཡིད་ནི་དག་པ་དང་གི་རྟགས་ཀྱི་འདི་ཏེ་ཨ་ནི་འདི་མེན་ཏེ་ད་རིག་པ་རང་གྲོལ་གྱི་བླ་མ་འདི་ཏེ་ཨ་ནཱ་ལས་ད་རུང་ཁ་སྦྱོར་དང་བཅས་པའི་བཞི་ཆ་གཉིས་ཆ་རྐྱབ་སྦེ་ཏེ་ ཏེ་ཨ་ནི་རྐྱབ་སྦེ་དེ་ལས་ཕྱི་ལྟར་བཟོ་མི་འདི་ཏེ་ད་ཅི་སྤྲོས་བྲལ་འདུས་བྱས་དང་ག་ཨིན་མི་འདི་ཨ་ནི་ལགས། དང་བཟོ་སྦེ་རྒྱས་ཤིང་རྒྱས་སྦེ་ཐོན་དགོ་ལགས། ལགས་སོ་ལགས། ད་ནི་བྷ་དྷ་འདི་ཕུལ་གེ་ལགས། ཆོས་སྐུ་ཀུན་ཏུ་བཟང་པོ་ཡི་དགོངས་པ་ཡིས། རྡོ་རྗེ་སེམས་དཔའ་དགའ་ར་བ་རྡོ་རྗེ་ཡི་བདག། མ་ང་ཤྲཱི་སིདྡྷི་བྷ་དོ་བྱིན་བརླབས་ཏེ། དེ་ན་མ་བྱིན་ད་ཏ་ར་ཏེ་སོ་མོ་གི་ཡི་རྫོགས་ཆེན་གྱི་བི་ལ་མ་ལ་སེ་བ་བ་འདི་སོ་ཨོ་རྒྱན་ཨོ་རྒྱན་པདྨ་བ་འབྱུང་གནས་ལ་སེ་བ་བ་འདི་སོ་ཨོ་རྒྱལ་བ་ཆོས་ཀྱི་སྐུ་ཟེར་ཨ་ནི་སྦེ་ཏེ་ཨ་ནི་གནངམ་ཨིན་ཟེར་ཞུ་དོ་ལགས། ད་ཨ་ནི་གུ་ལས་ཏེ་ཚེ་དབང་འདེབས་གཅིག་བཞག་ཚེ་དབང་འདེབས་གཅིག་གུ་ཏེ་ད་རུང་རིམ་གནང་ནི་ལགས། དཔེར་ན་ད་ལྟོ་ཨ་ནི་རྒྱལ་བ་ཆོས་ཀྱི་སྐུ་ཡི་དགོངས་པ་ཡིས་གནང་མི་འདི་ལས་ཏེ་མ་འདས་ད་མ་བྱོན་ད་ལྟ་དུས་གསུམ་གྱི་ཡ་བ་ཟེར་ཨ་ནཱ་ལས་རིམ་གནང་ནི་ལགས། དཔེར་ན་ད་རིམ་གཅིག་ཚར་རེ་ནང་ན་ཨ་ནཱ་ལས་རྐྱབ་སྦེ་ཕུལ་གེ་ལགས། འདས་ད་མ་བྱོན་ད་ཏ་ར་ཏེ་སོ་མོ་གི་ཡ་བ་ཆོ་འཕྲུལ་གྱི་བི་ལ་མ་ལ་སེ་བ་ཏེ་ཡ་བ་ཨོ་རྒྱན་པདྨ་འབྱུང་གནས་ལ་སེ་གནས་ལ་སེ་བ་ཏེ་ཡ་བ་འཇམ་པའི་དབྱངས་མེ་ཏ་ཀ་ཡི་དགོངས་པ་བ་ཡིས་སློབ་དཔོན་ཟེར་ཨ་ནི་ད་ཅི་ཡར་གྱི་བྷ་དྷ་གང་ཨིན་པས་ར་ཏེ་ཨ་ནཱ་ལས་མར་རིམ་པ་བཞིན་དུ་སྦེ་ཨ་ནི་སྦེ་དང་འདི་འཐེན་ཏེ་ར་འགྱོ་ནི་ཨིན་ལགས། ཏེ་ཨ་ནི་དང་ནཱ་ལས་ཨ་ནི་སྦེ་ག་མི་འཐེན་པས། ད་ཅི་ཞུ་དོ་བཟུམ་སྦེ་ཚེ་དབང་འདེབས་གཅིག་བཞག་ཚེ་དབང་འདེབས་གཅིག་ནང་རིམ་གནང་། ཏེ་ཨ་ནི་འདི་ད་དུང་འདི་ཕུ་ནི་མེད། ཏེ་ད་སྒྲ་སྒྲོག་འདི་ཡར་ལས་མར་འགོ་བཙུགས་མི་འདི་གིས་མཇུག་ཚུན་ཚོད་ཡོངས་རྫོགས་སྦེ་དཀྲོག་དགོ་ཟེར་ཞུ་དོ་ལགས། ཨ་ནི་སྐབས་སུ་སྒྲ་སྒྲོག་དཀྲོག་མི་འདི་གིས་སེམས་དྲན་པ་བསྟེན་ཏེ་སྦེ་དང་ཕར་ཚིག་ཐེངས་དང་པ་འདི་བཏོག་གཉིས་པ་དང་གསུམ་པ་འདི་ལྗིད་བཏང་ནི་འདི་ཏེ་ཨ་ནི་གནམ་མེད་ས་མེད་དྲན་པ་བསྟེན་སྦེ་གནང་དགོ། དེ་མེན་པ་ཅིན་ཏེ་མར་སྒྲ་སྒྲོག་འདི་གིས་འབད་རུང་གདངས་ཡང་ག་ར་དཀྲུགས་སྦེ་ཏེ་ཨ་ནི་གནམ་མེད་ས་མེད་ཏེ་ད་གདངས་དང་རིམ་ག་ར་དཀྲུགས་ནི་གི་ཏེ་ཨ་ནཱ་ལུ་ཉེན་ཁ་སྦོམ་ཡོད། ཨ་ནི་དྲན་པ་བསྟེན་ཏེ་ར་ཏེ་ཨ་ནི་ཅིག་གནང་དགོ། ཏེ་ནཱ་བུ་གིས་ལྷ་ཅིག་རང་གིས་རྐྱབ་སྦེ་ག་ར་ཡོངས་རྫོགས་སྦེ་གནང་བལྟ་བ་ཅིན་ཨ་ནི་གིས་ར་ཤེས་ལགས། ད་མ་ཕྱི་ལྟར་བཟུང་ཡི་ཡིན་ན་དག་པ་དང་ཟེར་མི་གི་ཏེ་ཡར་ལྟ་གི་ཏེ་ཨ་ནི་ཚིག་དེ་ཏེ་ཚེ་དབང་འདེབས་མཇུག་གི་དེ་ནང་ལས་ཏེ་ང་གིས་ཏེ་ལོག་ནི་དང་བཟོ་སྦེ་བཏང་ནི་དེ་ཚར་ཅིག་ནང་ལས་ཕུལ་ཏེ། འདི་ལྟ་ཡི་གེ་རྡོ་རྗེ་བ་བ་ཡི་ཉོན་མོངས་དུག་ལྔའི་རྟོག་པ་བ་ཅི་ཤར་ཡང་། ང་ང་གཉིས་སུ་བྱེད་ཅིང་ལོག་པའི་ཕྱིར། ཉེས་ཤོག་ག་འགྱུར་བ་རང་སར་བཞག་པའི་ཕྱིར། སྐུ་དུ་ཡ་བ་རིག་པ་རང་གྲོལ་གྱི་བླ་མ་ལ་གསོལ་བ་འདེབས། ཡ་བ་ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། ཡ་བ། ད་རུང་ཨ་ནི་ད་ཅི་ག་ཨིན་པས་ཡར་ལས་མར་ཁ་སྦྱོར་རྐྱབ། གཅིག་ས་གཅིག། ད་བཞི་ཆ་རྐྱབ་ནི་ལགས། གཉིས་ས་གཉིས། གསུམ་ས་གསུམ། བཞི་བཞི། ད་ལྟོ་ནི་ཡ་སྦེ་བཞག་ཡི་ལགས་ནཱ་ལུ། ད་རུང་ཁ་སྦྱོར་རྐྱབ་ནི་ལགས། གཅིག་ས་གཅིག་གཉིས། ཨ་ནི་ཆ་ར་རྐྱབ་དགོ་ལགས། ཏེ་ཡ་སྦེ་བཞག་ཡི། ཁ་སྦྱོར་རྐྱབ་ཡི། ཏེ་ཚང་། ད་ཨ་ནཱ་ལུ་ཅི་ལྟར་བཟུང་ཡི་ནང་དག་པ་དང་རེ་ད་ད་ཅི་ཡང་སྤྲོས་བྲལ་འདུས་བྱས་ག་ཨིན་པས་ར་རྒྱས་ཤིང་རྒྱས་པའི་ཡང་དང་རེ་བཟོ་སྦེ་ཨ་ནི་གནང་དགོ་ཟེར་ཞུ་དོ་ལགས། ད་ཨ་ནི་ཅི་ལྟར་བཟུང་ཡི་ནང་དག་པ་དང་གནང་ཞིནམ་ལས་མར་ལས་ཏེ་དང་རེ་བཟོ་དེ་ལས་བཛྲ་གུ་རུ་ལན་ལྔ་ཏེ་གསུམ་གང་རུང་ཅིག་གནང་སྦེ་ཏེ་ད་ཨ་ནི་ལུ་ཞག་རེ་རྐྱབ་ཨིན་ཟེར་ཞུ་དོ་ལགས། ཇི་ལྟར་བཟུང་ཡི་ནང་དག་པ་དང་ནང་དག་འཛིན་པའི་སེམས་ཉིད་གྲོལ་བ་དང་། ང་བར་དོ་འོད་གསལ་རང་ངོ་ཤེས་པ་བ་རོ། འདི་གསུམ་བདེ་གཤེགས་རྣམས་ཀྱི་ཐུགས་རྗེ་ཡིན། ཡ་བ་ད་ཏེ་རང་གི་གྲོལ་བ་བྱིན་གྱིས་རློབས། ཡ་བ་ཨུ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། ཡ་བ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་བ་སིདྡྷི་ཧཱུྃ། ཡ་བ་ཨོཾ་ཕར་མཚམས་སྦེ་བཞག། གུ་རུ་པདྨ་བ་སིདྡྷི་ཧཱུྃ། ཡ་བ་གྲངས་ཚད་ནི་ལགས། ཏེ་ཨ་ནི་ཞག་རེ་བཞག་ནི་ཚང་སྦེ་ལགས། ལགས་སོ་ལགས། ད་སྤྲོས་བྲལ་འདུས་བྱས་ཀྱི་རིམ་པ་འདི་ཏེ་ད་ཨ་ནི་ཅིག་སྦེ་མཇུག་བསྡུ་ཡི་ཟེར་ཞུ་དོ་ལགས། ད་ལྷོ་འདོམ་རྔ་ཡབ་གླིང་ཕྲན་གསུམ་པའི་ཡུལ་འདི་ཏེ་ད་ད་ལྟོ་ད་ཉིནམ་དང་པ་གཉིས་པ་གསུམ་པ་ཕྱིས་སྦེ་མ་ཞུ་ལས་བརྟེན་ཏེ་སྦེ་ཨིན་རུང་ཡང་ཏེ་ད་ལྷོ་འདོམ་རྔ་ཡབ་གླིང་ཕྲན་གསུམ་པའི་ཡུལ་འདི་ཏེ་ཚིག་བསྡུ་རུམ་སྦེ་ཏེ་བཏང་ནི་ཡོད། ཏེ་ད་ནི་ང་བཅས་དེ་ཚེ་ཡར་ལས་སངས་རྒྱས་བསྟན་པ་མི་འགྱུར་བསམ་ཡས་ལ་ཟེར་མི་གི་གོང་ལུ་ཐོན་དོ་བཟུམ་སྦེ་དཔའ་དང་སྦེ་ཏེ་ཨ་ནི་བཏང་སྲོལ་གཉིས་སྦེ་ཡོད། ཏེ་གང་ལྟར་ཡང་ཏེ་ད་ཨ་ནི་མཇུག་བསྡུ་ཞིནམ་ལས་ཉིནམ་དང་པ་གཉིས་པ་གསུམ་པ་ཕྱིས་བཏངམ་ད་ཏེ་ཨ་ནི་དང་པ་གི་འདི་དང་གཉིས་པ་གི་གསུམ་པ་གི་ཟེར་ཞུཝ་ད་ལུ་ཏེ་ཨ་ནཱ་མཁྱེན་སོང་། ཏེ་ཨ་ནི་འདི་ནཱ་བུ་གིས་མཁྱེན་པས། ཏེ་ད་ཡར་ལྟག་ལས་མར་འཐེན་ནི་འདི་གིས་ཏེ་ད་ཚིག་བསྡུ་རུམ་སྦེ་སླབ་ནི་འདི་ག་ར་གིས་མཁྱེན་སྨོ་ཤིག་ལགས། ཏེ་ད་དཔའ་དང་སྦེ་འཐེནམ་ད་གི་འདི་དེ་ཚེ་ཡར་སངས་རྒྱས་བསྟན་པ་ག་ཨིན་མི་ར་ཨ་ནི་འཐེན་ནི་ཨིན། ཨིན་རུང་ང་གིས་ཏེ་ད་ཚིག་དེ་གཉིས་གུ་ལས་ཕུལ་སྦེ་ཨ་ནི་གིས་འཐུས་སྦེ་བཞག་གེ་ཟེར་ཞུ་དོ་ལགས། ཨེ་མ་ཧོ། ལྷོ་ནུབ་རྔ་ཡབ་གླིང་ཕྲན་གསུམ་པའི་ཡུལ། སིནྡྷུ་རྒྱ་མཚོ་རིང་པོའི་མཚོ་གླིང་དུ། ཨ་ནི་སྦེ་དེ་ཚེ་ཡར་ག་ཨིན་མི་ར་གནང་ནི་ཨིན་ཟེར་ཞུ་དོ་ལགས། ད་མར་ཨེ་མ་ཧོ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སུ་ཨ་ནི་ད་མགོན་པོ་ཚེ་དཔག་མེད་ཟེར་སླབ་མས། ད་ཨ་ནི་མགོན་པོ་ཚེ་དཔག་མེད་འདི་ཏེ་ད་ཨ་ནི་ལུ་སྣང་སྲོལ་འདི་ཏེ་ཧམ་པ་གསུམ་སྦེ་ཡོད། ཏེ་ད་ནཱ་དཔའ་དང་སྦེ་འཐེན་ནི་ཅིག། དེ་ལས་ཏེ་སྤྲོས་བྲལ་འདུས་བྱས་དགག་སྦེ་འཐེན་མི་ཅིག། ཏེ་ང་བཅས་རིམ་ཏེ་འཛབ་རེ་གནང་སྦེ་ཏེ་ཨ་ནི་འཛབ་དང་རྒྱས་སྦེ་འཐེན་ནི་ཏེ་ཁག་གསུམ་སྦེ་ཡོད། ཏེ་ཨ་ནི་འདི་ཡང་ཏེ་ད་ཉིནམ་དང་པའི་སྐབས་སུ་ལུ་དང་ཨ་ནི་ཉིནམ་གཉིས་པའི་སྐབས་སུ་ལུ་ཏེ་ཉིནམ་གསུམ་སྦེ་ཕྱིས་བཏངམ་ད་ཁོང་གསུམ་ཉིནམ་དང་པ་བཟུམ་ཅིག་འབད་བ་ཅིན་དཔའ་དང་འཐེན། ཉིནམ་གཉིས་པ་ནང་འབད་བ་ཅིན་ཏེ་ད་འཛབ་དང་སྦེ་ཏེ་རིམ་རྐྱབ་གནང་། ཉིནམ་གསུམ་པ་འབད་བ་ཅིན་ཏེ་ཨ་ནི་འདི་ཏེ་སྤྲོས་བྲལ་འདུས་བྱས་དགག་སྦེ་ཏེ་གནང་སྲོལ་ཡོད། ཏེ་ཨ་ནི་སྤྲོས་བྲལ་འདུས་བྱས་དགག་སྦེ་འཐེན་པ་ཅིན་ཏེ་ད་ད་ཅི་ཡར་གྱི་སྤྲོས་བྲལ་འདུས་བྱས་དགག་ཟེར་ག་ལས་ཡར་གྱི་སྤྲོས་བྲལ་འདུས་བྱས་འདི་རིམ་གནང་སྦེ་གནངམ་ཨིན། ད་ལྟོ་ཨ་ནཱ་གི་འདི་རིམ་གནང་ནི་མེད། གདངས་འདི་རྐྱངམ་ཅིག་ཁོ་ར་དགག་སྦེ་ཏེ་ད་ཨ་ནི་སྤྲོས་བྲལ་འདུས་བྱས་དགག་པའི་སྐབས་སུ་ལུ་ཏེ་ད་ལགཔ་སྦེ་ཐལ་སྦྱར་འབད་སྦེ་ཏེ་ ཏེ་ཨ་ནི་སྦེ་གནང་དགོ་ཟེར་ཞུ་དོ་ལགས། ཏེ་པ་ཏ་འཐེན་པའི་སྐབས་སུ་ལས་ཐལ་སྦྱར་སྦེ་ཏེ་བར་ན་གུ་ལུ་ཨ་ནི་ཏེ་ད་པ་ཏ་སྦེ་འཐེན་རུང་འཐེན། སྤྲོས་བྲལ་འདུས་བྱས་འགག་པའི་འཐེན་རུང་འཐེན། ད་ཨ་ནི་མགོན་པོ་ཚེ་དཔག་མེད་བཟུམ་ཅིག་ཨིན་པ་ཅིན་ཏེ་ཨ་ནཱ་ལུ་བར་ན་གུ་དབུ་གི་པདྨ་བཙུགས་དགོ་ཟེར། ད་ཨ་ནི་ཡར་སངས་རྒྱས་བསྟན་པ་མི་འགྱུར་དང་ལྷོ་ནུབ་རྔ་ཡབ་དབྱིངས་ཕྲན་བཟུམ་ཅིག་འབད་བ་ཅིན་བར་ན་གུ་དབུ་གི་པདྨ་ཏེ་བཙུགས་ནི་མིན་འདུག་ཟེར་ཞུ་དོ་ལགས། ད་ཨ་ནི་མགོན་པོ་ཚེ་དཔག་མེད་འདི་ཏེ་དབུ་གི་པདྨ་བཙུགས་སྦེ་ཏེ་ཨ་ནི་སྦེ་གནངམ་ཨིན་པས། ཏེ་ད་འཛབ་སྦེ་གནང་པ་ཅིན་བར་ན་གུ་དབུ་གི་པདྨ་བཙུགས་ནི་མེད། ཏེ་ཨ་ནི་རིམ་ཡར་ལས་མར་ཕབ་འཛབ་རེ་གནང་། ཏེ་ང་བཅས་འཛབ་དང་ག་ཨིན་པས་ར་འཐེན་གནང་ནི་ཨིན་ཟེར། ཏེ་འདི་ཚུ་འདི་ནཱ་ལས་མར་ཕུལ་དགོཔ་ཅིག་མིན་འདུག། ཏེ་ག་ར་གིས་མཁྱེན་གསལ་ཆེ། དེ་འབད་ནི་འདི་གིས་ད་པ་ཏ་འདི་ཡར་ལས་འཐེན་ཡར་ལས་མར་ཕུལ་ད་ཡི། ད་སྤྲོས་བྲལ་འདུས་བྱས་འགག་སྦེ་གནང་ནི་འདི་ད་ལྟོ་སྤྲོས་བྲལ་འདུས་བྱས་འགག་ཡར་ལྟག་ལས་མར་དང་ཕུལ་ཚར་ནི་འདི་གིས་ཏེ་ཡར་གུ་ལས་ཀྱི་ད་གསོལ་བ་འདེབས་གཉིས་འདི་སྤྲོས་བྲལ་འདུས་བྱས་བཟུམ་སྦེ་ར་དང་རྒྱས་ཤིང་རྒྱས་པར་རྒྱས་སྦེ་ཧུར་ཚུར་བཏང་། ལུགས་མ་སངས་རྒྱས་ཀུན་གྱི་སྐུ་ཡི་སྤྲུལ་པ་སྟེ་ཟེར་ཨ་ནི་བར་དོ་ད་ཅི་ཡར་གྱི་ཆོས་སྐུ་ཀུན་ཏུ་བཟང་པོ་བཟུམ་སྦེ་ར་བར་དོ་སྦེ་བཏང་། ད་རུང་མར་ལས་ཏེ་ད་ཅི་ཡར་ལས་ཕྱི་ལྟར་བཟུང་ཡི་ཟེར་དང་བཟོ་དོ་བཟུམ་སྦེ་མར་གྱི་འདི་ཡང་ཏེ་ལྟེ་འོག་ཕྱོགས་བཞི་ལས་ཏེ་དང་རེ་བཟོ་སྦེ་ཏེ་ཨ་ནི་ད་ཨ་ནི་ད་པ་ཏ་འཐེན་ནི་འདི་ད་སྤྲོས་བྲལ་འདུས་བྱས་བཏང་འགག་སྦེ་བཏང་ནི་འདི་ནཱ་གིས་ཤེས་པའི་གཞི་བཟུང་སྟེ་སྦེ་ད་ང་གིས་ནཱ་ལས་རིམ་འཛབ་ད་སྦེ་འཐེནམ་ད་གི་འདི་ཡར་ལས་མར་རིམ་ཅིག་རྐྱབ་སྦེ་ཏེ་ད་རིམ་ཡང་རྐྱབ་དགོཔ་མིན་འདུག། རིམ་འདི་ཡར་ལས་མར་ཕབ། ཏེ་མར་ལས་འབུ་ཞིནམ་ལས་སྦེ་ཏེ་འཛབ་ད་འཐེན་འཛབ་རེ་གནང་སྦེ་ཏེ་ད་ཨ་ནི་འཛབ་ད་སྦེ་རྐྱབ་ཨིན་ཟེར་ཞུ་དོ་ལགས། ད་ཨ་ནི་འཛབ་ད་སྦེ་ང་གིས་ནཱ་ལས་མར་ཚར་ཅིག་འཐེན་ཕུལ་གེ་ཟེར་ཞུ་དོ། ཨེ་མ་ཧོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སུ། མགོན་པོ་ཚེ་དཔག་མེད་ཀྱི་ཐུགས་རྗེ་ཡིས། འཛམ་བུའི་གླིང་དུ་འགྲོ་བའི་དོན་ལ་དགོངས། ཕྱོགས་བཅུའི་སངས་རྒྱས་རྣམས་ཀྱིས་བྱིན་གྱིས་རློབས། ཕྱོགས་བཅུའི་སངས་རྒྱས་རྣམས་ཀྱིས་བྱིན་གྱིས་རློབས། དུས་གསུམ་བདེ་གཤེགས་རྣམས་ལ་གསོལ་བ། སིནྡྷུ་རྒྱ་མཚོ་རོལ་པའི་མཐོ་གླིང་དུ། མེ་ཏོག་པདྨ་འབར་བའི་སྡོང་པོ་ལ། སྒྱུ་མའི་མཁན་མས་འགྲོ་བའི་དོན་ལ་བྱོན། རང་བྱུང་ངོ་མཚར་ཅན་ལ་གསོལ་བ། ད་ཨ་ནི་འཛབ་པའི་དབྱངས་བརྗོད་རྐྱབ་བཞག་པའི་ཏེ་དབྱངས་བརྗོད་ལས་དེ་ལས་མར་ད་ཏེ་ད་དང་རེ། ད་ཨ་ནི་དབྱངས་བརྗོད་གནང་སྦེ་སངས་རྒྱས་ཀུན་གྱི་སྐུ་ཡི་སྤྲུལ་པ་དེ་ལས་འགོ་བཙུགས་མི་དེ་གིས་གསོལ་བ་འདེབས་གཉིས་གཉིས་བར་ན་ཏེ་ད་འཛབ་རེ་ཏེ་ད་བསྡུས་སྦེ་བཏང་གནང་ནི་འདུག། ཏེ་འཛབ་རེ་ཁོ་ར་ག་མེད་རྐྱབ་རུང་བཏུབ་ཟེར་ཞུ་དོ་ལགས། ཏེ་སྤྱིར་བཏང་གི་དེ་རུ་ད་ཡར་ལས་འཛབ་རེ་རྒྱསཔ་རྐྱབ་ཞིནམ་ལས་ཏེ་ཨ་ནཱ་ལུ་འཛབ་རེ་བསྡུས་བར་ན་ཁོ་འཛབ་རེ་བསྡུས་གསོལ་བ་འདེབས་གཉིས་བར་ན་འཛབ་རེ་བསྡུས་སྦེ་གནང་མས་ཟེར་ཞུ་དོ་ལགས། དཔེར་ན། སངས་རྒྱས་ཀུན་གྱི་སྐུ་ཡི་སྤྲུལ་པ་སྟེ། རང་བྱུང་མཚན་དང་དཔེ་བྱད་ལྡན་པ་ཅན། འགྲོ་བའི་དོན་དུ་ཐེག་ཆེན་ཆོས་སྒྲ་སྒྲོགས། གྲུབ་མཐར་གྲུབ་པའི་གསུང་ལ་གསོལ་བ། ཨུ། འདིར་གཅིག་གཉིས་གསུམ་བཞི་ལྔ་དྲུག་དྲུག་བདུན། སངས་རྒྱས་ཀུན་གྱི་ཟེར་ཨ་ནི་ད་རིམ་པ་བཞིན་དུ་གསོལ་བ་འདེབས་གཉིས་ཀྱི་བར་ན་རིམ་གནང་སྟེ་ར་འགྱོ་ནི་ཨིན་ལགས། ད་ཨ་ནི་སྦེ་གསོལ་བ་འདེབས་གཉིས་བར་ན་རིམ་གནངམ་ད་ད་མར་སྟེང་འོག་ཕྱོགས་བཞི་འདི་གུ་ཏེ་རིམ་འདི་ད་ཨ་ནི་ལུ་འཛབ་རེ་བསྡུས་ཏེ་ཏེ་གསོལ་བཏབ་སྦེ་ཏེ་དབྱངས་བརྗོད་སྦེ་བཞག་སྦེ་ད་ཨ་ནི་སྟེང་འོག་ཕྱོགས་བཞི་འདི་ད་རུང་ད་ཅི་ཡར་ལས་མར་གསུངས་མི་ད་རེ་ཏེ་ད་བཟོ། ཏེ་ཨ་ནི་འོག་ལས་སྦེ་ཏེ་ད་འཛབ་རེ་ལས་སྦེ་ལོག་ཁོ་ར་གི་འཛབ་རེ་ལས་སྦེ་ཏེ་ཞག་རེ་རྐྱབ་སྦེ་ཏེ་ཨ་ནི་མཇུག་བསྡུཝ་ཨིན་ཟེར་ཞུ་དོ་ལགས། ད་ཨ་ནི་འདི་འབད་བ་ཅིན་ཏེ་ཉིནམ་གཉིས་པ་ནང་ཕོག་སྟེ་འོང་། ཨ་ནི་འདི་མགོན་པོ་ཚེ་དཔག་མེད་འདི་ལགས། ཏེ་ད་ཉིནམ་དང་པའི་སྐབས་ལུ་འདི་མི་ཕོག། འདི་ཚུ་ནམ་ལ་ཟེར་ཁ་གསལ་སྦེ་ཞུ་འོང་ལགས། ལགས་སོ་ལགས། ད་ད་རིས་ཨ་ནི་ཅིག་སྦེ་བཞག་གེ། ཏེ་ད་ནངས་པ་བཟུམ་ཅིག་འབད་བ་ཅིན་ད་མར་བསམ་པ་ལྷུན་གྲུབ་འདི་རྐྱངམ་ཅིག་གུ་བཀལ་ཡི། ད་ནངས་པ་འབདན་ཏེ་འཇམ་ཏོང་ཏོ་ཨིན། ཏེ་ནངས་པ་མཇུག་བསྡུ་སྦེ་ཏེ་ད་ག་ར་གནང་ས་ལས་འབདན་ཏེ་ང་བཅས་ར་གི་ད་གསོལ་འདེབས་ལེའུ་འདི་ཉིནམ་དང་པ་གཉིས་པ་གསུམ་པ་ཕྱི་མཚམས་དྲུག་པ་འདི་བཞུགས། དེ་ལས་ཉི་མ་ལས་དེ་ལས་ནངས་པ་གི་དྲི་བ་དང་ལན་ཚུ་ནཱ་ལས་མར་ང་ར་གིས་ཤེས་ཤེས་མཐོང་མཐོང་ཕུལ་གེ་ཟེར་ཞུ་དོ་ལགས། ད་རིས་དྲི་བ་བཀོད་གནང་མི་ཚུ་ལན་མ་རྐྱབ་མི་འདི་ལུ་ཐུགས་ཀྱིས་བཟོད་པ་བཞེས་གནང་། ནམ་ནམ་ཟེར་ཞུ་གེ། ད་རིས་ད་ནཱ་ལུ་དྲིན་གཟོ་ཅིག་ཞུ་དགོ་པས། ཚོགས་པ་འདི་ནང་ལུ་བཞུགས་མི་ཡོངས་བསྡོམས་ཀྱི་མི་453འདུག། ཏེ་ད་ད་རིས་ཚོགས་པའི་གི་འགོ་ཁྲིདཔ་གིས་བཀའ་ཡི་གནང་བ་ལྟར་དུ་སྦེ་ད་ཕར་ལས་དྲི་ཚིག་ཅིག་ང་གིས་ནཱ་ལས་ལན་རྐྱབ་སྡོད་ད་པ་ཅིན་ཏེ་འདི་ནང་ལུ་ཏེ་སྟབས་ཡང་མ་བདེཝ་ལེ་ཤ་ཐོན་ནི་མས། དེ་འབདཝ་ལས་བརྟེན་ཏེ་སྦེ་ཚོགས་པ་གི་སྒྲིག་གཞི་འདི་ལས་མ་འགལ་བར་ག་ར་གིས་ད་རིས་ལུ་ཚོགས་པ་གི་སྒྲིག་གཞི་འདི་ལུ་གནས་གནང་མི་འདི་ལུ་ང་ར་གནམ་མེད་ས་མེད་རྗེས་སུ་ཡི་རང་དང་བཅས་པའི་གནམ་མེད་ས་མེད་ཏེ་དགའ་བ་ཚད་མེད་བྱུང་ཡི། ད་དེ་བཟུམ་སྦེ་ར་མཛད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ། ཨིན་རུང་ར་ཏེ་ང་ར་གི་སྒེར་གྱི་ཐོག་ལས་སྦེ་ཏེ་ད་དྲི་བ་དྲིས་ལན་འདྲི་མི་ལེ་ཤ་ར་ཡོདཔ་ལས་བརྟེན་ཏེ་སྦེ་དེ་ཚུ་ལུ་ཡང་ང་ར་གིས་ཏེ་ད་དྲིན་གཟོ་སྦེ་ཞུ་དོ། ཏེ་ད་ནཱ་བུ་གིས་དྲི་བ་འདྲི་མི་འདི་ལུ་ཏེ་ང་ར་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ནཱ་དྲི་བ་འདྲི་མི་འདི་ལྟཝ་ད་ལུ་མཇལཝ་ད་ལུ་ཁྱེད་ཚུ་ལུ་ཕན་ཐོགས་སྦོམ་སྦེ་འབྱུང་དོ་ཡོདཔ་མས་མནོ་སྟེ་ཨིན་རུང་ང་གིས་འདི་ནང་ལུ་ལན་ཕུལ་མ་ཕུལ་མི་འདི་ཏེ་ད་དྲི་བ་འདི་ང་བཅས་ར་ཚོགས་པ་འདི་ནང་ར་གསུངས་ད་པ་ཅིན་ཏེ་ལ་ལུ་ཅིག་ལུ་སྤྱིར་བཏང་ག་ར་ལུ་ཕན་པས་མནོ་སྟེ་སྦེ་ང་གིས་ཏེ་ལན་འདི་སྤྱིར་བཏང་ག་ར་ལུ་སྦེ་ང་གིས་ནཱ་ལས་ཞུ་བ་ཅིན་ལས་དྲི་བ་བཀོད་དེ་འབད་རུང་ཏེ་ནཱ་ལས་ང་གིས་ལན་རྐྱབ་པ་ཅིན་ཨ་ནི་ཚོགས་པ་འདི་ནང་ར་ཕན་ཐོགས་ནི་མས། ཨིན་རུང་ད་ལྟོ་ཚོགས་པ་གི་སྒྲིག་གཞི་འདི་ཏེ་དམ་དམ་ག་ར་གིས་མཁྱེན་གསལ་ཆེ། ཏེ་ད་རེས་ཨ་ནི་ང་རང་གི་ལས་རིམ་འདི་ག་ཅི་ཨིན་མི་འདི་མཇུག་མ་བསྡུ་ཚུན་ཚོད་ཏེ་ཨ་ནི་དྲི་བ་བཀོད་ནི་ལ་སོགས་པ་ག་ནི་མེདཔ་ལས་བརྟེན་ཏེ་སྦེ་ཏེ་ང་གིས་ད་ལྟོ་ནཱ་ལུ་མར་ནཱ་བུ་གི་ཡོངས་བསྡོམས་ཀྱི་ཅིག་མི་ད་50མ་ལངམ་ཅིག་གིས་ཏེ་ངེའི་ནཱ་ལུ་དྲི་བ་གནམ་མེད་ས་མེད་དྲི་བ་བཀོད་མི་འོང་ཡི། ཨིན་རུང་ང་གིས་དེ་ཚུ་ལན་ཅིག་ཡང་མ་རྐྱབ། ཏེ་ཨ་ནི་མ་རྐྱབ་མི་འདི་ཡང་ཏེ་ཨ་ནི་སྒྲིག་གཞི་ལས་འགལ་བའི་མནོ་སྟེ་སྦེ་མ་རྐྱབ། དེ་ཚུ་ལུ་ཐུགས་ཀྱིས་གཟིགས་པ་བཞེས་ཏེ་བཀའ་དྲིན་བསྐྱང་གནང་། ད་ཨ་ནི་མཇུག་བསྡུ་ཞིནམ་ལས་ང་ར་གིས་ཤེས་ཤེས་མཐོང་མཐོང་ང་ར་གིས་མ་ཤེས་ཏེ་འབད་རུང་ནཱ་བུ་ལུ་ཕན་ནི་ཅིག་ཡོད་པ་ཅིན་ང་གིས་གཞན་ཁར་ལུ་དྲིས་ཞིནམ་ལས་སྦེ་ཏེ་ནཱ་ལུ་ཕན་ཐོགས་ཚུགས་པའི་གི་རེ་བ་དང་སྨོན་ལམ་བསྐྱེད་དེ་སྦེ་ར་ང་གིས་ནཱ་ལས་ཤེས་ཤེས་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕུལ་འོང་། ནཱ་བུ་གནང་ཟེར་ཏེ་ཨ་ནི་དྲི་བ་དང་ལན་གྱི་ལས་རིམ་ནང་ལུ་ཕུལ་ཚུགས་པ་ཅིན་ང་ར་ཡང་བསམ་རྫོགས་ནི་མས། བཀའ་དྲིན་ཆེ་ཟེར་ཞུ་དོ། ཏེ་འདི་བཟུམ་སྦེ་ཚོགས་པའི་འགོ་ཁྲིདཔ་གིས་འབད་དེ་འབད་རུང་ཏེ་ཨ་ནི་ལུ་ཏེ་ད་ནཱ་བུ་གིས་ནཱ་གིས་ཡང་གསལ་བསྒྲགས་ཅིག་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས། དེ་མེན་སྒེར་གྱི་ཐོག་ལུ་དྲི་བ་དྲི་ནི་ལེ་ཤ་འོངམ་ག་ལས་ཏེ་ད་ང་ར་ཡང་ཏེ་ཉམ་ཆུང་གི་ཨ་ལུ་ཅིག་སྦེ་ཏེ་ད་མོ་བཱའིལ་འདི་ཏེ་གོང་ཆུང་ཀུ་ཅིག་འབད་ག་ལས་ཏེ་འདི་ནང་ལུ་གནམ་མེད་ས་མེད་མོ་བཱའིལ་ཧེང་འགྱོ་ཡི། ཏེ་ད་ཨ་ནི་བཟུམ་སྦེ་འདུག། ཏེ་ཕར་ལས་ཚུར་ལ་ལུ་ཡིག་ཐོག་གུ་འོང་མས། ལ་ལུ་ངག་ཐོག་ལས་འོང་མས། ཏེ་ཨ་ནི་འབདཝ་ད་རེས་བཟུམ་ཅིག་འབད་བ་ཅིན་ད་རེས་ཉིནམ་གཅིག་ནང་ར་མི་53དེ་ཅིག་གིས་ངེའི་ནང་འོང་སྟེ་ཏེ་ཨ་ནི་ཚུ་ཡང་ཏེ་ད་དེ་སྦེ་ཞུ་ད་ང་ར་ར་ཨིནམ་བཟུམ་སྦེ་ཨིན་པས། དེ་སྦེ་མེན། ཏེ་ད་ནཱ་ལུ་ཟེར་ནཱ་གི་ལས་རིམ་འདི་མཇུག་བསྡུ་ཞིནམ་ལས་ང་གིས་ག་དེ་སྦེ་ཨིན་རུང་ནཱ་བུ་གི་དྲི་བ་གི་ལན་ཚུ་ང་གིས་ནཱ་ལས་ག་དེ་དྲག་དྲག་ཕུལ་འོང་ཟེར་ཞུ་དོ། ད་ཏེ་ཁོང་ཐུགས་དགོངས་མ་ཁྲེལ། ལགས་སོ་ལགས། ད་ད་རིས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཨིན། བཀའ་དྲིན་ཆེ་ལགས། ནངས་པ་མཇལ་གེ། ལགས་སོ། ཕྱི་རུ་བདེ་ལེགས། ལགས་སོ་ལགས། ད་རྡོ་རྗེ་ཁང་ནང་བཞུགས་མི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་དོ་ལགས།